ཅིག་མཁར་ཡུན་རིང་གི་ཁྲིམས་དཔོན་ལས་ཞུ་བ་ཅིག་འདུག། ད་ལྷན་ཐབས་ཀྱི་དྲི་བ་ཐད་ཀར་ཨིནམ་འདྲཝ་ཅིག་འབད་བ་ཅིན་སྐར་མ་གཉིས་ད་ནཱ་བཀོད་གནང་ལགས། ལགས་སོ་ལགས། མི་ཚོགས་དཔོན་གྱིས་ལྷན་ཐབས་ཀྱི་དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་ད་རུང་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་དངུལ་རྩིས་བློན་པོ་མཆོག་གིས་ཏེ་ནཱ་ཚོགས་མང་ལུ་ད་ང་བཅས་ཀྱི་སྐྱིན་འགྲུལ་འདི་ད་ལྟོ་གནས་སྐབས་ཅིག་བཀག་བཞག་མི་འདི་ད་དོན་དག་ངོ་མ་འདི་ར་རྒྱུ་མཚན་འདི་གཞི་རྩ་དང་སྲིད་བྱུས་ལམ་ལུགས་འདི་ཚུ་ཏེ་ད་ལྟོ་ལེགས་བཅོས་འབད་བའི་སྒང་ཡོད་ཟེར་ཏེ་དེ་སྦེ་གསུངས་གནང་སྟེ་ཏེ་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་ད་རེས་ཨ་ནི་སྲིད་བྱུས་དང་སྲིད་བྱུས་ལམ་ལུགས་འདི་ཚུ་འདི་ཏེ་ཧེ་མ་ལས་ར་སྔོན་གོང་ལས་ར་ད་སྐྱིན་འགྲུལ་འདི་ཏེ་ད་ལྟོ་གསརཔ་གནངམ་མེན་ཟེར་ཞུ་ནི་ལགས། སྐྱིན་འགྲུལ་གནང་ཐབས་འདི་ཏེ་ཧེ་མ་ལས་ར་ཡོད། ཏེ་སྐྱིན་འགྲུལ་གནངམ་དང་གཅིག་ཁར་ལུ་སྲིད་བྱུས་ལམ་ལུགས་འདི་ཚུ་ཏེ་ཧེ་མ་ལས་ར་ཏེ་སྒྲིང་སྒྲིང་ཏེ་བཟོ་སྟེ་ར་ཡོད་ཟེར་ཞུ་ནི་ལགས། ད་རུང་སྐྱིན་འགྲུལ་འདི་གནང་བའི་གི་སྐབས་ལུ་ད་ཕར་ང་བཅས་ཀྱིས་ད་མོ་མ་བཏབ་ལས་དོན་མཐོང་ཟེར་ཞུ་དོ་བཟུམ་སྦེ་ཨ་ནི་སྐྱིན་འགྲུལ་འདི་ད་དཔེ་འབད་བ་ཅིན་ཕར་སྐྱིན་འགྲུལ་སྤྲོདཔ་ད་ལུ་ཕར་འོང་མི་གི་ཤུལ་ལས་ལོག་སྟེ་བཏབ་ཚུགས་ག་མི་ཚུགས་པ་གི་ཨ་ནི་འདི་ཚུ་ག་ར་ཏེ་ལམ་ལུགས་ནང་ལུ་ཚུད་དེ་ཡོད་པ་ལགས། ཨ་ནི་ང་བཅས་ཀྱི་དངུལ་ཁང་འདི་ཚུ་གི་ད་ཨ་ནི་ལྟར་དུ་སྦེ་ར་ཏེ་བྱིན་འབདཝ་ད་ལུ་ཏེ་ད་འདི་གིས་ག་དེ་སྦེ་ཨིན་ན་ཟེར། ད་ང་གིས་འདི་ད་ལྟོ་ད་ཨ་ནི་ཞིབ་འཚོལ་འདི་ནང་ད་ལྟོ་ལེགས་བཅོས་འབད་བའི་སྒང་ཨིན་ཟེར་གསུང་མི་འདི་གིས་ད་ཨ་ཙི་ཙི་ད་ང་བཅས་ར་མི་སེར་འདི་ཚུ་སེམས་མི་བདེ་སྨོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་ད་ལོ་གཉིས་དེ་ཅིག་མི་སེར་འདི་ཚུ་ད་ཚོང་པ་འདི་ཚུ་སོ་ནམ་པ་འདི་ཚུ་ཏེ་ད་འོང་འབབ་ཐོན་མ་ཚུགས་པར་ཏེ་ད་རེས་ཚུན་ཚོད་ཨ་ནི་སྦེ་སྡོད་ཡི། ད་ད་རེས་ང་བཅས་ཀྱི་ཏེ་ཀོ་བིཌ་19གི་སྒྲིག་གཞི་འདི་ཚུ་ཡང་བསྐྱར་བཏང་འབདཝ་ད་ལུ་ག་ར་ས་ལང་སྟེ་གིས་སྦེ་ཏེ་ཁོང་ར་ལས་འགུལ་དང་ཚོང་ལཱ་གསརཔ་འདི་ཚུ་ཏེ་ད་ལྟོ་འགོ་བཙུགས་དགོ་པས་ཟེརཝ་ད་ལུ་ད་ཀྲིག་ཀྲི་ར་ཏེ་སྐྱིན་འགྲུལ་འདི་ཏེ་བཀག་བཞག་འབདཝ་ད་ལུ་ཁོང་ཏེ་འོང་འབབ་སྦེ་བཟོ་མ་ཚུགས་པའི་འཚོ་བའི་གནས་སྟངས་ལུ་ཡང་སྐྱོང་ཚུགས་པར་ཏེ་ལཱ་ཁག་རྐྱབ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ཨ་ནི་མི་རྗེ་དངུལ་རྩིས་བློན་པོ་མཆོག་གིས་དུས་ཚོད་ཅིག་ལགས། ད་རེས་ཨ་ནི་ཞིབ་འཚོལ་འདི་ད་གནང་བའི་སྒང་ཡོད་མི་འདི་དུས་ཚོད་ག་དེམ་ཅིག་འགོར་འོང་ག། ད་ཟླཝ་གཅིག་འགོར་ནི་ཨིན་ན་ཟླཝ་གཉིས་འགོར་ནི་ཨིན་ན་ཨ་ནི་ལན་གསལ་ཅིག་གསུང་གནང་ཚུགས་པ་ཅིན་ཏེ་རོགས་མི་སེར་འདི་ཚུ་ཚོང་པ་འདི་ཚུ་དང་སོ་ནམ་པ་འདི་ཚུ་ཡང་ཏེ་གྲ་སྒྲིག་ཚུགས་ནི་མས་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འདི་བློན་པོ་གི་ཧོངས་ལས་ལགས། སྐྱིན་འགྲུལ་འདི་ཟླཝ་ག་དེམ་ཅིག་དོན་ལས་བཀག་བཞག་ནི་ཨིན་ན་དེ་གི་ལན་ཅིག་ཚོགས་ཁང་ནང་ཞུ་དགོ་ནི་མས། དྲི་བ་འདི་གུ་ལུ་ཨིན་པས་ལགས། ལགས་སོ་ལགས། ད་ཨ་ནི་མ་པ་ཏེ་ད་ཅི་སྨོ་ང་ར་གིས་ཞུ་ཞུཝ་བཟུམ་སྦེ་ལགས། ཁག་ཆེ་བ་ར་ང་བཅས་ར་གི་ད་ལྟོ་སྲིད་བྱུས་ལམ་ལུགས་གསརཔ་ཟེར་མེན་པར་ཞིནམ་ད་ཏེ་མ་གཞི་ཀུན་གྱིས་མཁྱེན་དགོ་མི་འདི་ད་ལྟོ་ཚུན་ཚོད་ཀྱི་སྟབས་མ་བདེཝ་ང་གིས་གཞི་བསྒྱུར་ཟེར་ལེགས་བསྒྱུར་འབད་དགོཔ་གལ་ཆེ་ཟེར་མི་འདི་གྲུབ་འབྲས་ད་ལྟོ་ཨ་ནེམ་ཅིག་ཁར་ལྷོད་མི་འདི་ཏེ་སྔོན་མ་ལས་ལམ་ལུགས་འདི་ཨ་ནེམ་སྦེ་ཤོར་ཚུན་སྦེ་ཅོག་ར་གཅིག་སྦེ་ཡར་སོང་ནི་འདི་གིས་བཅོ་ཁ་རྐྱབ་ནི་གི་མནོ་བསམ་ཅིག་མ་བཏང་མས། ཏེ་བཅོ་ཁ་རྐྱབ་ནི་གོ་སྐབས་ཅིག་གནས་སྟངས་ད་ལྟོ་ང་བཅས་ཀྱིས་ཏེ་ཐོབ་དོ་བཟུམ་ཅིག་མ་ཐོབ་འོང་ནི་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་སྔོན་མ་ལས་ར་བསགས་སྡོད་སྡོད་པའི་གི་དཀའ་ངལ་འདི་ད་ལྟོ་འོངམ་ད་ལུ་ཏེ་ག་ར་མར་བསགས་ཏེ་སྦེ་ཆུ་བཟུམ་ཅིག་སྦེ་བསགས་ཏེ་སྦེ་རུད་ཆད་ནི་གི་ཐད་དུ་ལྷོདཔ་ད་ལུ་ད་ཨ་ནི་རུད་སེལ་ནི་འགན་ཁུར་འདི་ང་བཅས་ལུ་ཕོག་ཅི་པ་ལགས། ད་ཨ་ནི་འབདཝ་ད་ད་ལྟོ་ལམ་ལུགས་ཅིག་ལེགས་ཤོམ་སྦེ་བཟོ་ད་གེ་ཟེར་མི་འདི་སྲིད་བྱུས་ལམ་ལུགས་བྱིན་ཐངས་ག་དེ་སྦེ་ཨིན་ན་ཏེ་བྱིན་ཞིནམ་ད་ཏེ་སྐྱིན་འགྲུལ་འདི་ཚུ་ལྟ་རྟོག་ག་དེ་སྦེ་འབད་ནི་ཨིན་ན་གི་སྲིད་བྱུས་སྦེ་མེན་པར་ཞིནམ་ད་ལེགས་ཤོམ་སྦེ་ར་མཁྱེནམ་འདྲཝ་ཅིག་སྦེ་འབད་བ་ཅིན་ད་ལྟོ་ང་བཅས་གཞུང་གི་སྐབས་སུ་ད་ལྟོ་སྐབས་སུ་བབ་པའི་གཞུང་གི་སྐབས་སུ་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྦེ་འགོ་ཐོག་དང་པ་ང་བཅས་ཀྱི་རྒྱལ་ཁབ་ནང་ལུ་འགོ་ཐོག་དང་པ་ང་བཅས་ཀྱིས་སྐྱིན་འགྲུལ་ལོག་བཏང་མ་ཚུགས་མི་འདི་ཚུ་ལུ་སྐྱིན་འགྲུལ་འདི་ཚུ་ལོག་བཏང་མ་ཚུགས་པར་ཡུན་འགྱངས་སྦེ་ལུས་མི་འདི་ཚུ་ལུ་དཀའ་ངལ་ག་དེ་སྦེ་སེལ་ནི་ཨིན་ན་ཟེར་མི་གི་ལོ་རྒྱུས་འདི་ང་བཅས་ཀྱིས་སླབ་ཅི་ཟེར་ཞུ་ནི་ལགས། NPL Resolution Committee ཟེར་ང་བཅས་ཀྱིས་བཟོ་སྟེ་སྦེ་ཡོད་ལགས་ཚོགས་ཆུང་ཅིག། ད་ཨ་ནི་འབདཝ་ད་སྐྱིན་འགྲུལ་ལོག་བཏང་མ་ཚུགས་མི་འདི་ཚུ་གི་འདི་སྐྱིན་འགྲུལ་ལོག་བཏང་མ་ཚུགས་མི་ང་བཅས་ཀྱིས་དབྱེ་ཁག་གཉིས་སྦེ་ཕྱེ་ཡི་ལགས། སྐྱིན་འགྲུལ་མ་པ་ལས་ར་ཏེ་བཏང་མ་ཚུགས་མི་ཡང་ཅིན་མི་ར་འཚོལ་མ་ཐོབ་ཡང་ཅིན་ཚེ་ལས་འདས་སོཔ་ཡང་ཅིན་ཨ་ནི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ག་དེ་སྦེ་འབད་ནི་ཨིན་ན་ཟེར། སྐྱིན་འགྲུལ་ལེན་འབག་སྦེ་སྦེ་བཏང་མ་ཚུགས་མི་ལ་ལུ་ཅིག་འདི་ཏེ་ལྕོགས་གྲུབ་འདི་འོང་། ཏེ་སྟབས་དང་སྟེས་དབང་གིས་སྦེ་སྟབས་མ་བདེཝ་ཅིག་ཐོན་ཏེ་སྦེ་སྐྱིན་འགྲུལ་བཏང་མ་ཚུགས་འོང་ཟེར། འདི་ལུ་ང་བཅས་ཀྱིས་ཉེས་ཁྲིམས་བཀལ་ནི་མེན་པར་ཞིནམ་ད་རྒྱབ་སྐྱོར་འབད་ཞིནམ་ད་ཁོ་ར་འབད་རུང་མོ་ར་འབད་རུང་ལཱ་འབད་ཞིནམ་ད་སྐྱིན་འགྲུལ་འདི་ལོག་ཐོབ་ཚུགསཔ་ང་བཅས་ཀྱིས་བཟོ་གེ་ཟེར། ད་ཨ་ནི་ད་ལྟོ་ཚུན་ཚོད་འབད་འབདཝ་སྲོལ་ར་མིན་འདུག་པ་ཏེ་ལགས། ད་ཨ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ད་ཨ་ནི་ལམ་ལུགས་འདི་གསོ་བའི་གི་སྐབས་སུ་འབདཝ་ད་ལུ་ད་ལྟོ་སྐྱིན་འགྲུལ་ལོག་མ་ཐོབ་མི་འདི་ཚུ་ཕྱི་སེལ་ནང་སེལ་རྐྱབ་སྟེ་སྦེ་མ་པ་ལས་ཐོབ་ནི་ལོག་ཐོབ་ནི་མེད་པའི་གི་རེ་ཆེ་ར་མེད་པའི་གི་ཏེ་དབྱེ་ཁག་གྲལ་ཁར་ལུ་ག་དེམ་ཅིག་ཡོདཔ་ཨིན་ན། ད་ལ་ལུ་ཅིག་འདི་སྟབས་དང་སྟེས་དབང་གིས་སྦེ་ལོག་བཏབ་ནི་གི་མནོ་བསམ་ཡོད་དེ་འབད་རུང་སྟབས་དང་སྟེས་དབང་གིས་སྦེ་ཐང་ཐོད་ཤོར་ཏེ་སྦེ་ལོག་བཏབ་མ་ཚུགས། དེ་འབདཝ་ད་གོ་སྐབས་ཅིག་བྱིན་པ་ཅིན་ལོག་བཏབ་ཚུགས་མི་ག་དེམ་ཅིག་ཡོདཔ་ཨིན་ན། ཨ་ནི་འདི་ཚུ་གསལ་ཆ་རྐྱབ་ནི་གི་དོན་ལུ་དུས་ཚོད་ཅིག་གནང་ཟེར་སླབ་མི་འདི་ དེ་ལས་བརྟེན་ཏེ་ཁེ་ཕན་འདི་དངུལ་ཁང་ལུ་ཡང་མེད། རྒྱལ་གཞུང་དངུལ་ལས་དབང་འཛིན་ལུ་མེད། མ་གཞི་ད་ཁེ་ཕན་འདི་ངེས་ཏིག་མར་ལུ་སྐྱིན་འགྲུལ་ཞུ་མི་འདི་ཚུ་གི་དོན་ལུ་ཨིན་ཟེར་ཞུ་ནི། ད་དུས་ཚོད་ཀྱི་ཐད་དུ་སོང་སྟེ་ལགས། དུས་ཚོད་ཀྱི་ཐད་དུ་འབད་བ་ཅིན་ཏེ་ཟླཝ་དེ་ཅིག་འགོར་འོང་ལོ་དེ་ཅིག་འགོར་འོང་ཧབ་ཏ་དེ་ཅིག་འགོར་འོང་ཟེར་ང་གིས་ད་ལྟོ་ཐད་ཀར་སྦེ་ཞུ་ཚུགས་པར་ལཱ་ཁག་ཡོད་ལགས། ཨིནམ་ད་ལུ་ང་ར་གི་རེ་བ་རེ་ཅིག་འདི་འབད་བ་ཅིན་ང་རའི་ཁ་ཐུག་ལས་འབད་དེ་འབད་ས་ཅིག་རུང་འདི་ཡུན་འགྱངས་སྦེ་མི་བཞག་ལགས། མཐོ་བ་ཅིན་ད་བདུན་ཕྲག་གཉིས་ལགས། དམའ་བ་ཅིན་བདུན་ཕྲག་གཅིག་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ།